ཁྱིམ་ཅིག་ནང་ལུ་ཨམ་ཅིག་གིས་ཨ་ལུ་ཅིག་ག་ཅི་ཏེ་ཅིག་གཅེས་ཏོག་ཏོ་ཕངས་ཕངས་སྦེ་ཅིག་ནང་སྦེ་ཕངས་མ་བཏབ། མོ་ར་ཉ་ཤ་ཅིག་ཟ་བའི་གི་སྒང་ར་སྒོ་གདོང་ཁ་ལས་རོ་ཁྱི་ཅིག་གིས་ཤ་ལྷངམ་ད་ལུ་རོ་ཁྱི་འདི་ལུ་ཉ་འདི་གི་རུ་ཏོ་བཀོ་ཞིནམ་ལས་ཏེ་ཐ་གིས་རོ་ཁྱི་འདི་བདའ་བཏང་ད་ཡི་ཟེར་ཨིན་མས། ཏེ་འཕགས་པ་ཀ་ཏྱ་ཡ་ན་གིས་དེ་ལུ་མངོན་ཤེས་ཀྱིས་གཟིགསཔ་ད་ལུ་ཨམ་འདི་གིས་ཟ་མི་གི་ཉ་འདི་ཚེ་ཧེ་མ་མོ་ར་གི་ཨ་པའི་གི་སྐལཝ་དང་རོ་ཁྱི་འདི་ཚེ་ཧེ་མ་མོ་གི་ཨའི་གི་སྐལཝ་ཕངས་པའི་གི་བུ་འདི་འབད་བ་ཅིན་ཚེ་ཧེ་མ་མོ་ར་གི་དགྲ་རྐྱངམ་ཅིག་གི་སྐལཝ་ཨིནམ་སྦེ་གཟིགས་ནུག། དེ་གིས་སྦེ་འཕགས་པ་ཀ་ཏྱ་ཡ་ན་གིས་ཨ་པའི་གི་ཤ་ཟ་མི་ཨ་མ་ལུ་དྲང་མི་རང་གི་སྲོག་ལུ་ཚུན་ཚོད་གནོད་པ་བཀལ་བའི་གི་དགྲ་བོ་འདི་ཕངས་མ་ལེན་ཏེ་སྦེ་སྡོདཔ་ལས་བརྟེན་འཇིག་རྟེན་པའི་གི་ཆོས་ཟེར་མི་འདི་ལུ་གནམ་མེད་ས་མེད་ཀྱི་དགོད་བྲ་སི་སི་ཅིག་ཨིན་མས་ཟེར་གསུངས་གནང་མི་འདི་ལུ་བལྟཝ་ད་ལུ་ད་ལྟོ་ང་བཅས་ཀྱིས་བསད་དེ་ཟ་མི་གི་ནོར་སེམས་ཅན་འདི་ཚུ་ཚེ་ཧེ་མ་རང་གི་ཕ་མའི་གི་སྐལ་བ་ངེས་པ་ཅན་ཅིག་འོང་ནི་ཨིན་མས། སེམས་ཅན་འདི་ཚུ་ཧེ་མ་རང་གི་ཕམ་འབད་བའི་གི་སྐབས་ལུ་རང་ལུ་ཚེ་ད་རེས་ཀྱི་ཕམ་གྱིས་གཅེས་སྐྱོང་ག་དེ་ཅིག་མཛད་དོ་ག་དེ་དང་ཅོག་ར་འཐདཔ་སྦེ་དྲིན་གྱིས་བསྐྱངས་པའི་གི་དྲིན་ཅན་ཙང་ཙ་ར་ཨིན། དེ་འབད་ནི་དེ་གིས་ད་ལྟོ་ང་བཅས་ར་གིས་སེམས་ཅན་འདི་ཚུ་ལུ་ཚེ་ཧེ་མ་ཕམ་གྱི་འདུ་ཤེས་བསྐྱེད་དེ་སྦེ་དྲིན་ལན་འཇལ་ནི་གི་དོན་ལུ་བདེ་ཐབས་དང་ཕན་ཐབས་འབད་དགོཔ་ཅིག་ཨིན་མས། ཏེ་དེ་འབད་མ་ཚུགས་པའི་གི་གྲལ་ལས་འདི་ཚུ་བསད་དེ་སྦེ་ཟ་ནི་འདི་མ་པ་ལས་ར་མ་